དྲི་བ་བཞི་པ་གི་ཐད་ཁར་ལྷོདཔ་ད་ལུ་བུམ་ཐང་གླིང་བྱམས་མཁར་གྱི་ཆེ་བསྟོད་ཅན་གྱི་འཐུས་མི་གིས་སྦེ་དྲི་བ་ཅིག་ཡོད་པའི་གི་ཞུ་བ་ཡོད་ཅིག་དྲི་བ་འདི་བཀོད་ད་ལགས། དྲི་བ་འདི་གཙོ་བོའི་བློན་པོ་ལུ་བཀོད་ནི་ཨིན་པས་ཨ་ནེ་སྦེ་འདུག་ཞུ་བ་ལགས། ལགས། མི་རྗེ་ཚོགས་དཔོན་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་དྲི་བ་ཕུལ་དགོ་པའི་གི་གནད་དོན་འདི་ཡང་ཏེ་ད་ང་བཅས་ར་ལོ་གསུམ་བཞི་དེ་ཅིག་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་མི་རློབས་ཀྱི་ཏེ་ཡར་སེང་འདི་ཏེ་མར་ཕབ་སྟེ་གི་ཡར་སོ་ནུག་ཟེར་ཞུ་ནི་ལགས། པོ་པུ་ལེ་ཤཱན་གོ་རོཐ་རེཊ་འདི་ཏེ་ང་བཅས་མ་པ་ལས་ར་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་ཏེ་མི་རློབས་འདི་གནམ་མེད་ས་མེད་ཆུང་ཀུ་ཅིག་ཨིན་ཟེར་ཞུ་ནི་ལགས། ཉུང་སུ་ཅིག་ཨིན། ད་ཨ་ནི་གིས་སྦེ་ད་རེས་ཚ་གྱང་ཏེ་ང་བཅས་ག་ར་གིས་ཡོད་ནི་འདི་གིས་ཏེ་ད་རེས་དྲི་བ་བཀོད་དགོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་བཅས་ར་ག་ར་གིས་ཧ་གོ་ས་ཨིན་ལགས། གཟིགས་ས་ཨིན། ད་རྒྱལ་ཁབ་གོང་འཕེལ་ཐལ་ཚར་མི་དག་པ་ཅིག་རོགས་ང་བཅས་ར་པོ་པུ་ལེ་ཤཱན་ཨེ་ཇིང་ཟེར་ཏེ་ད་ག་ར་ང་བཅས་ར་གི་མི་རློབས་འདི་ཏེ་རྒས་སུ་ཅིག་སྦེ་འགྱོ་བའི་སྒང་ལུ་འདི་གིས་སྦེ་ཏེ་ང་བཅས་ར་དཔལ་འབྱོར་གྱི་སྟབས་མ་བདེཝ་དེ་ལས་ང་བཅས་ར་ཏེ་གཞན་མི་འདི་དང་འདྲིས་ཏེ་གི་སྦེ་སྟབས་མ་བདེཝ་ལེ་ཤ་ཐོན་མི་གི་ཏེ་ང་བཅས་ཀྱིས་ལོ་རྒྱུས་གོ་སྟེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་ནཱ་འབྲུག་ལུ་འབད་རུང་ཏེ་ད་མ་པ་ད་རེས་ཀྱི་གཞུང་གི་ཧོངས་ལས་ཡང་ཏེ་ཚ་གྱང་བཞེས་ཏེ་གི་སྦེ་ཏེ་ཅིག་འཆར་གཞི་བཟུམ་ཅིག་སྦེ་ཏེ་ག་ཅི་མཛད་ནི་གི་གྲ་སྒྲིག་འབད་ནུག་ཟེར་བ་ཅིན་ད་ང་བཅས་ར་གི་ཨ་ལོ་སྐྱེ་མི་གི་ཨམ་སྲུ་ཚུ་ལུ་ཏེ་ཨ་ལོ་སྐྱེ་ཚརཝ་ཅིག་ཟླཝ་དག་པ་ཅིག་གི་དོན་ལས་འཐུས་ཅིག་ཡང་ཕུལ་གེ་ཟེར་ཏེ་ཨ་ནི་བཟུམ་གྱི་རོགས་འཆར་གཞི་ཡང་ཏེ་ད་རེས་གཞུང་གི་ཧོངས་ལས་ཏེ་ང་བཅས་ར་ག་དེ་དྲག་དྲག་མི་རློབས་འདི་གི་བརྒྱ་ཆ་འདི་ཡར་སེང་བཏང་ནི་གི་དོན་ལས་དེ་སྦེ་བསམ་འཆར་འཆར་གཞི་བསྒྲིགས་ནུག་ཟེར། འདི་ཏེ་མ་པ་ཐད་རི་བ་རི་སྦེ་ལག་ལེན་འཐབ་འཐབ་ཨིན་ན་འདི་ཏེ་ད་ང་གིས་ཡང་ནཱ་ལུ་ཏེ་ད་ཞུ་མི་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་རེས་ཏེ་ད་ང་བཅས་ག་ར་གིས་ཚ་གྱང་འདི་ཏེ་ང་བཅས་ར་འབྲུག་རྒྱལ་ཁབ་འདི་མི་རློབས་འདི་གནམ་མེད་ས་མེད་ཉུང་སུ་ཅིག་འབད་ནི་འདི་གིས་ཏེ་ཡར་སེང་བཏང་དགོ་པ་ཅིན་ཏེ་ད་ང་བཅས་ར་འགོ་དང་པ་ར་ཏེ་གསོ་བའི་ལྷན་ཁག་གི་ཧོངས་ལས་ར་ཐབས་ཤེས་ཅིག་ཏེ་སྒྲིག་དགོ་པས་ཟེར་དེ་སྦེ་ཏེ་ངེས་གཏན་ཡོད་ཟེར་ཞུ་ནི་ལགས། ཏེ་ད་རེས་ངེ་གི་དྲི་བ་འདི་ད་ང་བཅས་ར་གསོ་བའི་ལྷན་ཁག་གི་ཧོངས་ལས་ཏེ་ད་རེས་ང་བཅས་ར་མི་རློབས་ཆུང་ཀུ་ཅིག་ཡོད་མི་འདི་ད་ད་ལས་ཕར་ཏེ་ཅིག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་དག་པ་ཅིག་ང་བཅས་ར་གི་བརྒྱ་ཆ་འདི་མར་ཕབ་སུ་ཅིག་སྦེ་ཡར་སོ་ནུག་ཟེར། ཧེ་མ་འབད་བ་ཅིན་ཏེ་བཅུ་ཕྲག་གཅིག་གི་ཧེ་མ་འབད་བ་ཅིན་ཧ་ལམ་བརྒྱ་ཆ་2་སྦེ་འདུག་ལགས། ཨེ་ནུ་ཝལ་གོ་རོཐ་རེཊ་འདི་ལགས་ང་བཅས་ཀྱི་པོ་པུ་ལེ་ཤཱན་འདི་ལགས། ཏེ་ད་རེས་འབདཝ་ད་ལུ་བརྒྱ་ཆ་1་དང་དེ་ལས་ཀླད་ཀོར་ཨ་ནི་སྦེ་འགྱོ་བའི་སྒང་ལུ་ཏེ་ཨ་ཙི་ཅིག་ཚ་གྱང་ཅིག་ཡོད་ཟེར། ད་ཨ་ནི་གི་དོན་ལས་ད་ད་རེས་དྲི་བ་འདི་ཏེ་ང་བཅས་ར་གསོ་བའི་ལྷན་ཁག་གི་ཧོངས་ལས་འབད་རུང་ཏེ་གཞུང་གི་ཧོངས་ལས་ཨིན་མས་ལགས། ཅིག་འདི་ད་ཨ་ནི་གི་མི་རློབས་ཀྱི་ཏེ་ད་བརྒྱ་ཆ་འདི་ཡར་སེང་རྐྱབ་ནི་གི་དོན་ལས་ཏེ་ཐབས་ཤེས་ཏེ་ང་བཅས་ར་གི་འཆར་གཞི་རིག་པ་གསརཔ་འདི་ཚུ་ཡང་ཅིན་ཏེ་ད་རེས་ཕྱག་ལཱ་མཛད་དོ་འོང་། ཏེ་ཡང་ཅིན་གནས་ཚད་ཨ་ནེམ་ཅིག་ནང་ལུ་ལྷོད་དེ་ཡོདཔ་འོང་ལགས། ཨ་ནི་ཅིག་ཏེ་ང་བཅས་ནཱ་ལུ་ཚོགས་མང་ལུ་ཏེ་ཞུ་དགོ་པའི་གི་ཞུ་བ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འདི་གི་ལན་ཅིག་གསོ་བའི་བློན་པོ་ཧོངས་ལས་ཕུལ་དགོ་ནི་མས། ལགས་ལགས། མི་རྗེ་ཚོགས་དཔོན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་པ་ཌེ་ཊ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་ནེ་ཅུ་རལ་གོ་རོཐ་རེཊ་འདི་3.1%་བརྒྱ་ཆ་3.1་སྤྱི་ལོ་1994་ལུ་ཨ་ནེམ་ཅིག་མས་ཟེར་ཞུ་ནི་ལགས། ཏེ་2017་ནང་ལུ་2017་ནང་ལུ་ཏེ་བརྒྱ་ཆ་ཚག་89་བབས་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གནས་སྟངས་འདི་འབད་བ་ཅིན་ཏེ་ད་རེས་ལོ་གཅིག་དང་གཉིས་ནང་ལུ་ཐོན་ཐོན་མི་གི་གནས་སྟངས་མེན་པས་ཟེར་ཞུ་ནི་ལགས། ད་ང་བཅས་ར་མི་སྟོབས་མི་རློབས་འདི་ཡར་སེང་འབད་དགོ་པ་ཅིན་མ་པ་ཧེ་མ་ལས་ར་ཚ་གྱང་སྦོམ་སྦེ་བཞེས་ཏེ་གི་སྦེ་ཏེ་འཆར་གཞི་ཅིག་བརྩམ་དགོ་པས། ལེགས་ཤོམ་སྦེ་སྲིད་བྱུས་ཅིག་ནེ་ཤ་ནཱལ་ལེ་ཝེལ་པོ་ལི་སི་སྲིད་བྱུས་ཅིག་ལེགས་ཤོམ་སྦེ་དགོ་པས་ཟེར་གྲ་སྒྲིག་འདི་མ་པ་རྒྱགས་ཚད་ཅིག་ར་གནང་ནུག་ལགས། དེ་འབདཝ་ད་ལྟོ་ནི་ཟེརཝ་ཅིག་ག་ནི་གྲུབ་འབྲས་ཅིག་དེ་སྦེ་སྟོན་མ་ཚུགས་པས་ཟེར་ཞུ་ནི་ལགས། ད་ང་བཅས་གསོ་བའི་ལྷན་ཁག་གུ་ལྷོདཔ་ད་ལུ་ཏེ་ང་བཅས་ར་མི་རློབས་འདི་ཡར་སེང་འབད་དགོ་པ་ཅིན་ཏེ་འདི་འགན་ཁུར་འདི་ཏེ་ང་བཅས་གསོ་བའི་ལྷན་ཁག་རྐྱངམ་ཅིག་ལུ་མེན་མས་ལགས། ཏེ་ང་བཅས་ར་ང་ར་ཡང་ཨ་ལུ་གི་ཕམ་ཅིག་ཨིན་ལགས། ད་ཨ་ལུ་འདི་ཡོད་པའི་སྒང་ལས་ཨ་ལུ་འདི་སྐྱིད་སྦེ་བཞག་ནི་རྐྱངམ་ཅིག་མེན་མས་པ་ལགས། ད་ཨ་ལུ་འདི་དང་གཅིག་ཁར་ཡོད་མི་གི་ཚ་གྱང་ལགས། ཝ་ངེའི་ཨ་ལུ་འདི་ལུ་ཏེ་ཤེས་ཡོན་ཅིག་ལེགས་ཤོམ་སྦེ་བྱིན་ཚུགས་ག་སྨོ་ཟེར། ང་གིས་རྡོག་ཐོ་ཅིག་ལེགས་ཤོམ་སྦེ་སྒྲུབ་སྟེ་གི་སྦེ་ངེའི་ཨ་ལུ་འདི་ལུ་བྱིན་ཚུགས་ག་སྨོ་ཟེར། ངེའི་ཨ་ལུ་འདི་ཁོ་རའི་གི་རྐངམ་སྡོད་དེ་གི་སྦེ་ཡར་ལོང་ཚུགས་ག་སྨོ་ཟེར་བའི་གི་ཚ་གྱང་སྐྱེ་བའི་གི་ཉིནམ་དེ་ལས་ར་སྨན་ཁང་གི་ཞབས་ཏོག་འདི་ག་དེ་སྦེ་ཡོད་ག་སྨོ། ངེའི་ཨ་ལུ་འདི་ག་ནི་ཡང་རྐྱེན་མི་བྱུང་ག་སྨོ་ཟེར་བའི་གི་ཚ་གྱང་འབག་སྟེ་གི་སྦེ་ཕམ་གིས་ཨ་ལུ་ཨ་ནེ་སྦེ་གསོ་དགོ་པས་ལགས། ད་ཨ་ནེ་འབདཝ་ད་ལུ་ཨ་ལུ་ལྔ་ལྔ་དྲུག་དྲུག་བརྒྱད་བརྒྱད་དགུ་དགུ་སྦེ་གསོ་དགོ་པ་ཅིན་ཏེ་ཚ་གྱང་གནམ་མེད་ས་མེད་སྦོམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེ་འབདཝ་ད་ཏེ་ང་བཅས་ར་སྲིད་བྱུས་ཀྱི་ཧོངས་ལས་ ཐབས་ལམ་སྟོན་དགོ་པས། ཐབས་གནས་སྐབས་སྟོན་དགོ་པས། དེ་ལས་ང་བཅས་ར་ཨི་ཀོ་ནོ་མིག་ཕེཀ་ཊརསི་ཨ་ནི་འདི་ཚུ་ཡང་བལྟ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་མི་རློབས་འདི་ཡར་སེང་འབད་དགོ་པ་ཅིན་ཏེ་ང་བཅས་ར་འགན་ཁུར་འདི་གསོ་བའི་ལྷན་ཁག་རྐྱངམ་ཅིག་ལུ་མེན་པར་ལྷན་ཁག་ལས་སྡེ་པ་རའི་ཝེཊ་སེཀ་ཊརསི་སྒེར་གྱི་ཕྱག་ལཱ་གནང་མི་ང་བཅས་ར་མི་ངོམ་ག་ར་གིས་ཏེ་འགན་ཁུར་ཅིག་འབག་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ནཱ་ཆེ་བསྟོད་ཅན་གྱི་འཐུས་མི་གིས་གསུང་དོ་བཟུམ་སྦེ་ཏེ་ཚ་གྱང་འདི་ཚ་གྱང་སྦོམ་ཡོད་ལགས། དཔེ་ལྟ་སའི་རྒྱལ་ཁབ་མང་ཤོས་ཅིག་ཡོད་ལགས། ང་བཅས་ར་པོ་པུ་ལེ་ཤཱན་འདི་རི་པི་ལེསི་མེནཊ་འབད་མ་ཚུགས་པ་ཅིན་དེ་ལས་ཨེ་ཇིང་གི་ག་དེམ་ཅིག་སྟབས་མ་བདེཝ་ཐོནམ་ཨིན་ན། ཨ་ནི་འདི་ང་བཅས་ར་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་གསོ་བའི་ལྷན་ཁག་གི་ཧོངས་ལས་ར་ག་ཅི་ཡོད་ཟེར་བ་ཅིན་ཏེ་འཆར་གཞི་གི་ཧོངས་ལས་འདི་ཏེ་སྔོན་མ་ང་བཅས་ར་ཨམ་སྲུ་གི་ཟླཝ་དྲུག་གི་མེ་ཊར་ནི་ཊི་ལིབ་ཟེར་ཏེ་ཨ་ནི་འདི་མང་ཤོས་ཅིག་ཏེ་ད་རེས་གཞུང་གཡོག་འདི་ཚུ་གིས་ལག་ལེན་འཐབ་སྟེ་གི་ཡོད། ལ་ལུ་སྒེར་གྱི་ཨོར་ག་ནའི་ཛེ་ཤཱན་སྦོམ་འདི་ཚུ་ནང་ཡང་ལག་ལེན་འཐབ་སྟེ་གི་སྦེ་ཡོད། ཏེ་ཨ་ནི་འདི་ཏེ་ང་བཅས་གསོ་བའི་ལྷན་ཁག་གིས་སྦེ་ཏེ་ཨི་ནི་ཤི་ཨེཊ་འབད་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ད་རེས་གཞུང་གིས་ཏེ་Accelerating Mother and Child ཟེར་ཏེ་ཨ་ནི་གི་པོ་ལི་སི་འཆར་གཞི་ཅིག་བརྩམས་ཏེ་གི་ཡོད་ལགས། ད་ཨ་ནི་ནང་ལུ་ད་ཐུགས་ཁར་བསྣམ་དགོ་མི་འདི་འདི་ནང་ལུ་འཐུས་རྐྱངམ་ཅིག་མེན་ཟེར་ཞུ་ནི་སྦེ་ཨིན་ལགས། ཨ་ལུ་གི་འཐུས་འདི་རྐྱངམ་ཅིག་མེན་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་འབད་བ་ཅིན་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་ཨ་ལུ་གི་འཐུས་ཅིག་ཟེར་འགྱོ་ཡི་ལགས། དེ་འབདཝ་ལུ་ང་བཅས་ར་གཞུང་དབུ་བརྙེས་འབདཝ་ད་ལུ་ཨའི་ད་ཨ་ལུ་གི་འཐུས་ཅིག་རྐྱངམ་ཅིག་མི་བཏུབ་པས། ང་བཅས་ཨ་ནི་ལེགས་ཤོམ་སྦེ་ལགས། མི་རྗེ་བློན་ཆེན་གྱི་བཀའ་བཞིན་དུ་ང་བཅས་ཀྱིས་ཨ་ནི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དེ་ཆགས་པའི་གི་ཨ་ལུ་ཕོ་བའི་ནང་ལུ་ཆགས་པའི་གི་ཉིནམ་འདི་ལས་ཨ་ལུ་འདི་ལོ་2 མ་ལང་ཚུན་ཚོད་ང་བཅས་ཀྱིས་ག་ཅི་ར་འབད་ཚུགས་ནི་མས། གསོ་བའི་ལྷན་ཁག་གི་ཧོངས་ལས་ག་ཅི་འབད་ཚུགས་ནི་མས་ཟེར་འདི་ཅིག་ཨ་ནི་ཅིག་བཀའ་ཅིག་འོང་སྟེ་གི་སྦེ་ཏེ་ང་བཅས་ཀྱི་ཧོངས་ལས་ཏེ་དང་པ་ར་ཨ་ལུ་གི་ཕོ་བའི་ནང་ཡོདཔ་ད་ལུ་ཏེ་ག་དེ་དྲག་དྲག་ཅིག་ང་བཅས་ར་ANC PNC ཟེར་འབད་ནི་འདི་ཚུ་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འདི་གུ་ང་བཅས་ཀྱིས་བརྩོན་ཤུགས་བསྐྱེད་གེ་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་གི་རྫོང་ཁག་ནང་ལུ་ཡོད་མི་གི་ཕྱག་ཞུ་མི་གི་གསོ་བའི་གི་ལས་བྱེདཔ་འདི་ཚུ་ག་ར་ལུ་ད་འབདན་ད་ANC དང་PNC འདི་ཁྱེད་ཀྱིས་MCH Mother and Child Tracking System ཟེར་ཨ་ནི་ཅིག་བཙུགས་ཏེ་གི་སྦེ་ག་ར་ཁྱེད་ཀྱིས་རྟིང་བདའ་སྟེ་གི་སྦེ་བདག་འཛིན་འབད་དགོ་ཟེར་ཨ་ནི་བཀའ་རྒྱ་གནང་ཡི་ལགས། ཏེ་ཨ་ནི་གནངམ་བཞིན་དུ་ཏེ་ད་རིས་ང་བཅས་ར་ANC དང་PNC གི་ཨབ་ཊེཀ་འདི་གནམ་མེད་ས་མེད་ཧའི་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ང་བཅས་ར་ཨ་ལུ་འདི་ཕོ་བའི་ནང་ཡོདཔ་ཅིག་ཚ་གྱང་སྦོམ་ཅིག་ཕམ་ལུ་ག་ཅི་ཡོད་ཟེར་བ་ཅིན་ཝའི་ངེའི་ཨ་ལུ་འདི་དབང་པོ་སྒོ་ལྔ་ཚངམ་སྦེ་འོང་ག་སྨོ་ཟེར་སྟབས་མ་བདེཝ་རེ་མི་ཐོན་ག་སྨོ་ཟེར་བའི་གི་ཚ་གྱང་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་ཏེ་ད་རིས་ང་བཅས་ICTG ཟེར་མི་ཅིག་ཡོད་ལགས། ཊེཀ་ནོ་ལོ་ཇི། ཏེ་ང་བཅས་ཀྱིས་ད་མོ་ནད་ཁྱད་ཆོས་ཐེམ་ཐད་ཁ་ལས་ཕར་བཏང་གེ་ཟེར་བ་ང་བཅས་ར་རྒྱལ་ཁབ་ནང་མིན་ནུག་ལགས། མེདཔ་ད་ལུ་ཏེ་ང་བཅས་ཀྱི་ICTG གི་ཞབས་ཏོག་འདི་ཨ་ནི་ད་ཨ་ལུ་ཕོ་བའི་ནང་ཡོད་པ་ཅིན་དེ་ལས་ཨ་ནི་ICTG འདི་ནང་ཕོ་བའི་ནང་བཀལ་ཞིནམ་ལས་སྦེ་ཏེ་མོ་ནད་ཁྱད་ཆོས་ཐིམ་ཕུག་ལུ་ཏེ་ཡོངས་འབྲེལ་གྱི་ཐོག་ལས་བཏང་སྟེ་གི་སྦེ་ཏེ་ཨ་ལུ་འདི་ག་དེ་སྦེ་ཡོད་ག་བལྟ་ནི་གི་ཏེ་ཞབས་ཏོག་འདི་ཚུ་ཏེ་ང་བཅས་BHU རི་མོཊ་ཐག་རིང་ས་སྟབས་མ་བདེ་ས་ལུ་ཡོད་མི་ནང་ལུ་ཏེ་ང་བཅས་44དེ་ཅིག་ང་བཅས་ཀྱི་ICTG སར་བི་སེས་འདི་ཚུ་བཙུགས་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་སྦེ་ལམ་འགྱོ་བ་ཅིན་ཏེ་ང་བཅས་ཨ་ལུ་འདི་སྐྱེས་ཚར་ཞིནམ་ལས་མས་ལགས། སྐྱེས་ཚར་བའི་སྒང་ལས་དེ་ལས་ང་བཅས་ར་ཌི་སེ་བི་ལི་ཊི་སི་ཀི་རི་ནིང་ཟེར་ལགས། ཏེ་དབང་པོ་སྒོ་ལྔ་གུ་ཐོ་མ་ཕོག་པས་ག་ཨ་ལུ་འདི་མནོ་བསམ་བཏང་ཐངས་རྣམ་ཅོ་གོ་ཡི་ག་མིག་ཏོ་མཐོངམ་མས་ག་ལམ་ལེགས་ཤོམ་སྦེ་འགྱོ་ནི་མས་ག་མོ་ཊར་སི་ཀིལསི་འདི་ཚུ་ག་དེ་སྦེ་འདུག་ག། སོ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱི་ཨ་ལུ་མ་སྐྱེས་ཀྱི་ཀི་དེབ་ལགས། Child Handbook ཟེར་མི་འདི་ནང་ལུ་ཏེ་ང་བཅས་ཀྱིས་ཨ་ནི་བརྟག་ཞིབ་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཨ་ནི་འདི་ཚུ་ཡང་ག་ར་ཨ་ལུ་གི་ཀི་དེབ་ནང་བཙུགས་ཏེ་གི་སྦེ་སི་ཀི་རི་ནིང་ཊུལ་འདི་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་བཞི་པ་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ག་ཅི་ཡོད་ཟེར་བ་ཅིན་མི་རློབས་འདི་མང་ནི་རྐྱངམ་ཅིག་གིས་མི་བཏུབ་པས་ལགས། མི་རློབས་འདི་སྒྲིང་སྒྲིང་བཟོ་དགོ་པས་ལགས། སྒྲིང་སྒྲིང་བཟོ་དགོ་པ་ཅིན་གཟུགས་ཁམས་སྒྲིང་སྒྲིང་བཟོ་དགོ་པས། དེ་ལས་རིག་པ་སྒྲིང་སྒྲིང་བཟོ་དགོ་པས་ལགས། Cognitive and physical fitness. ཨ་ནི་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ད་ལྟོ་ཨ་ལུ་མང་ཤོས་ཅིག་ཏེ་གཟུགས་ཁ་ལུ་བཅུད་ཅན་གྱི་ཟས་མེད་པ་micronutrient deficiency ཡོད་མི་འདི་ཚུ་གི་དོན་ལས་ཏེ་ང་བཅས་Sprinklers Project ཟེར་ང་བཅས་ཏེ་2020ནང་ལུ་Sprinklers Project ལོནཆ་འབད་ཡི་ལགས། ཨ་ནི་ནང་ལུ་ད་ང་བཅས་ར་ག་ར་ཨ་ལུ་ལུ་བཞེས་སྒོ་འདི་ཏེ་ཆ་ཚང་སྦེ་བྱིན་མི་ཚུགས་པས་ཟེར་ཐེངས་ཐེངས་ང་བཅས་ར་མི་ཐོབ་པས་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་སྨན་རྫས་འདི་བླུགས་ཞིནམ་ལས་སྦེ་ཨ་ལུ་གི་ལྟོ་ནང་མིགསི་འབད་ཞིནམ་ལས་སྦེ་ཨ་ལུ་ལུ་བྱིན་ནི་གི་ཏེ་ང་བཅས་རྫོང་ཁག་20ནང་ལུ་ཏེ་ཨ་ནི་གི་ཞབས་ཏོག་འདི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཨ་ལུ་དང་ཨམ་སྲུ་གི་འཆར་གཞི་འདི་ཏེ་ང་བཅས་ཀྱི་ ཨ་ནི་ཨ་ལུ་གི་ཐོབ་ལམ་འདི་རྐྱངམ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྩ་བ་ར་ཨ་ནི་ཨིན་སེན་ཊིབ་འདི་རྐྱངམ་ཅིག་མེད་ལགས། ཨ་ལུ་ལུ་ག་དེ་དྲག་དྲག་ཅིག་ཨ་ལུ་དང་ཨམ་སྲུ་ལུ་ཏེ་ཞབས་ཏོག་ཕུལ་ནི་ཅིག་ལགས། ད་མེ་ཌི་ཀལ་གྱི་ཧོངས་ལས་ཞབས་ཏོག་གི་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་ཨིན་ཕར་ཊི་ལི་ཊི་ཀི་ལི་ནིག་ཟེར་ལགས། ད་ཨམ་སྲུ་ཨ་ལུ་སྐྱེ་མ་ཚུགས་མི་ཁོང་ར་མ་པ་ད་ཉམ་ཨ་ལུ་སྐྱེ་མ་ཚུགས་མི་འདི་ཚུ་གི་ཀའུན་སི་ལིང་སར་བི་སེས་འདི་ཚུ་འགོ་བཙུགས་ཏེ་གི་ཡོད། དེ་ལས་ཨིན་ཊྲ་ཡུ་ཊི་རལ་ཨིན་སེ་མི་ནེ་ཤཱན་ཟེར་མི་གི་སར་བི་སེས་ཞབས་ཏོག་འདི་ཚུ་ཏེ་ང་བཅས་ནཱ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་སྨན་ཁང་ནང་ལུ་འགོ་བཙུགས་ཏེ་གི་སྦེ་ཡོད། ད་ནཱ་ལས་ཕར་འགྱོཝ་ད་ལུ་ཏེ་ང་བཅས་ཀྱི་MDSS ནང་ལུ་ཨིན་ཕར་ཊི་ལི་ཊི་གི་ཀི་ལི་ནིག Dedicated Infertility Clinic ཨ་ནི་ཨམ་སྲུ་ཨ་ལུ་སྐྱེ་མ་ཚུགས་མི་འདི་ཚུ་བཅོ་ཁ་རྐྱབ་ནི་གི་དོན་ལས་ཨ་ནི་གི་ཞབས་ཏོག་འདི་ཚུ་དང་ཊེ་ནིང་འདི་ཚུ་ག་ར་གྲ་སྒྲིག་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ་ལགས། ལགས་སོ། ལགས་སོ་ལགས།